བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་ཐུགས་རྗེ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཡོདཔ་ཨིན། འབྲུག་ལྟ་བཤལ་ཚོགས་སྡེ་གིས་འགོ་འདྲེན་འཐབ་སྟེ་ཡོད་མི་ལྟ་བཤལ་ལམ་སྟོན་པའི་བརྟག་ཞིབ་ཆོས་རྒྱུགས་ནང་ལས་ལམ་སྟོན་པ་481གིས་མཐར་འཁྱོལ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་14གི་ཚེ་རྒྱ་གར་ལྡི་ལི་ལུ་ཕེབས་གནང་སྟེ་བློན་ཆེན་ནཱ་རེན་དྲ་མོ་དི་ལུ་མཇལ་འཕྲད་གནང་ནུག། ཏེ་མི་དབང་མངའ་ཞབས་མཆོག་དང་མི་དབང་རྒྱལ་སྲས་གཉིས་ཡུ་ཀེ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་དང་གཅིག་ཁར་མཇལ་འཕྲད་གནང་ནུག། ཏེ་རྒྱ་གར་གྱི་བློན་ཆེན་གྱིས་མི་དབང་མཆོག་བློན་ཆེན་ཁོ་རའི་གཞུང་དོན་གཟིམ་ཅུང་ནང་ལུ་སྦེ་ཕེབས་བསུ་ཞུ་ནུག། དེ་སྒང་མི་དབང་མངའ་ཞབས་མཆོག་དང་རྒྱ་གར་གྱི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ཕན་ཚུན་གནད་དོན་ཚུ་དང་དམིགས་བསལ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་གུ་ལུ་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལྡི་ལི་ལུ་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་ཆེ་མཐོའི་འགོ་དཔོན་ཚུ་དང་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁར་ཡུན་རིངམོ་སྦེ་བཞུགས་མི་མི་དབང་རྒྱལམོ་ཨེ་ལི་ཛ་བེཐ་ದ་སེ་ཀེནཌ་མཆོག་སྤྱི་ཚེས་8ཀྱི་ཚེ་དགོངས་པ་རྫོགས་ཡོདཔ་ཨིན་མས། མི་དབང་རྒྱལམོ་མཆོག་དགོངས་པ་རྫོགས་མི་གི་མྱ་ངན་རྗེས་དྲན་ལུ་སྤྱི་ཚེས་9གི་ཚེ་རྒྱལ་ཁབ་ནང་འཁོད་ལུ་དཀར་མེ་སྟོང་མཆོད་དང་དམིགས་བསལ་གྱི་སྨོན་ལམ་ཚུ་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་རྣམ་གཉིས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་མི་དང་འབྲེལ་བསམ་རྩེ་ལུ་སྦེ་དམིགས་བསལ་གྱི་སྨོན་ལམ་ཚུ་ཕུལ་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རིས་དྲོ་པ་བསམ་རྩེ་ལུ་སྦེ་ཁ་ཙ་གཤགས་ཡོད་མི་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ਦ་སེ་ཀེནཌ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་དང་གཅིག་ཁར་དམིགས་བསལ་གྱི་མར་མེའི་སྨོན་ལམ་ཡང་གནང་སྟེ་ཡོདཔ་ད་དེ་ཁར་ལུ་བློན་ཆེན་དང་གཞུང་གི་འགོ་དཔོན་ཚུ་དེ་ལས་བསམ་རྩེ་གི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་ནུག། ཐིམ་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ལྷན་རྒྱས། དེ་ལས་ཕྱི་རྒྱལ་གྱི་དོན་གཅོདཔ་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་དཀར་མེ་སྟོང་མཆོད་ཕུལ་གནང་ཡི། ཞིང་གཤེགས་མི་དབང་རྒྱལམོ་མཆོག་ལུ་གུས་འདུད་ཞུཝ་དང་འབྲེལ་ཏེ་རྒྱལ་དར་ཚུ་ཡང་ཕྱེད་ཀ་ལུ་ཕབ་སྟེ་འཕྱར་ཡོདཔ་ཨིན། མི་དབང་མངའ་ཞབས་མཆོག་གིས་བཀའ་རྒྱ་གནངམ་བཞིན་དུ་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དམིགས་བསལ་གྱི་སྨོན་ལམ་ཚུ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་ལས་ཐུགས་གསོའི་གསུང་འཕྲིན་ཅིག་གནང་མི་ནང་ཁྲི་ཐོག་ལུ་མི་ལོ་70བཞུགས་པའི་རིང་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་འཛམ་གླིང་ནང་མི་རབས་ལས་བཅད་མི་ཚུ་ལུ་བློ་སྤོབས་དང་སེམས་ཤུགས་གནང་སྟེ་ཡོད་ཟེར་ཨིན་མས། ཏེ་མི་དབང་རྒྱལམོ་མཆོག་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ཕྱག་ལཱ་ཚུ་ག་ར་མོ་རའི་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་མཛད་གནང་ཡོདཔ་ལས་མི་དབང་རྒྱལམོ་མཆོག་མོ་རའི་བློ་གྲོས་དང་ཤེས་རབ་གཟི་བརྗིད་དང་བརྩི་མཐོང་ཚུ་གིས་དུས་ཨ་རྟག་ར་རྗེས་སུ་དྲན་འོང་ཟེར་ཨིན་མས། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་དགོངས་པ་རྫོགས་མི་དེ་གིས་དུས་སྐལ་ཅིག་མཇུག་བསྡུ་སྟེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཡུ་ནའི་ཊེཌ་ཀིང་ཌམ་དང་ཀོ་མོན་ཝེལཐ་གི་མི་དབང་རྒྱལམོ་དང་རྒྱལ་བཙུན་དེ་ལས་མི་དབང་སྐུ་འཁོར་ཚུ་དང་མི་སེར་ཚུ་ལུ་ཐུགས་གསོ་ཕུལ་དོ་ཟེར་གསུངས་གནང་ནུག། འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་བར་ན་མཛའ་བཤེས་མཐུན་ལམ་དེ་མི་དབང་འབྲུག་རྒྱལ་དང་པའི་སྐབས་བི་རི་ཊིཤ་ཨིན་ཌི་ཡ་གི་འགོ་དཔོན་ཚུ་འབྲུག་ལུ་འོང་ཞིནམ་ལས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་སྐོར་ལས་ལོ་རྒྱུས་ཚུ་སླབ་པའི་སྒང་ལས་འགོ་བཙུགས་ཏེ་ཡོདཔ་ད་དེ་ལས་ཚུར་བི་རི་ཊིཤ་གི་མི་དབང་སྐུ་འཁོར་ཚུ་གིས་འབྲུག་ལུ་གཟིགས་སྐོར་ཁག་མང་རབས་ཅིག་གནང་མི་དང་འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་མི་སེར་ཚུ་གི་བར་ན་ཕན་ཚུན་འབྲེལ་བ་འཐབ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་མཇུག་བསྡུ་སྟེ་སྤྱི་ཚེས་12ཀྱི་ཚེ་ཐིམ་ཕུག་ལུ་ལོག་ཕེབས་གནང་ཡི། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དེ་ལས་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་ཡོདཔ་ཨིན། ད་རུང་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན། མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ལྷོ་ཕྱོགས་ཁ་ཐུག་ལུ་གཟིགས་སྐོར་གནང་པར་བྱོན་མི་འདི་འགོ་ཐོག་འབདཝ་ལས་བསམ་རྩེ་རྫོང་ཁག་གི་ཧོངས་ལས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། བསམ་རྩེ་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམས་ཀྱིས་ཤི་བ་ལ་ཡ་མན་དིར་ནང་ལུ་ཐུགས་སྨོན་ཚུ་ཕུལ་གནང་ཡི། མན་དིར་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྒྱལ་བཙུན་བཀྲ་ཤིས་མངའ་གསོལ་ཞུ་བའི་དུས་སྟོན་ལུ་མི་དབང་རྒྱལ་བཙུན་རྣམས་ལས་བསམ་རྩེ་གི་མི་སེར་ཚུ་ལུ་གསོལ་རས་སྦེ་བཞེངས་ཡོདཔ་ཨིན། མན་དིར་དེ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་23བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་སྒོ་འབྱེད་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམས་ཀྱིས་བསམ་རྩེ་ཁྲོམ་ཁ་ལུ་མི་དབང་རྒྱལ་བཙུན་རྣམས་ལུ་བསུ་བ་ཕུལ་བར་འཛོམས་ཡོད་མི་མི་སེར་ཚུ་དང་ཕྱད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་གི་སྦྱོང་བརྡར་ཤོག་ཐེངས་52པའི་ནང་གྲལ་ཁར་གཏོགས་མི་ཚུ་དང་ཕྱད་གནང་ནིའི་དོན་ལས་བཀྲ་ཤིས་ཆོས་གླིང་དང་བསྟན་འབྲུག་ལུ་བྱོན་གནངམ་མ་ཚད་བསམ་རྩེ་རྫོང་ཁག་གི་འགོ་དཔོན་ཚུ་དང་ལས་སྡེ་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡི། ཏེ་བསམ་རྩེ་དང་ཕུན་ཚོགས་གླིང་ལུ་སྦེ་རྫོང་ཁག་དང་ཁྲོམ་སྡེ་དེ་ལས་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་ནད་ཡམས་ཀྱི་དུས་ཚོད་ཁར་ཁོང་ཆ་ཁྱབ་ཀྱིས་ལཱ་ཚུ་རྩ་འགེངས་ཏེ་འབད་ཡོད་མི་ལུ་དགའ་ཚོར་ཡོད་ཟེར་གསུངས་གནང་བའི་ཁར་ད་ལས་ཕར་འབད་རུང་ནད་ཡམས་ལས་ཐོབ་པའི་ཉམས་མྱོང་དང་ཡོན་ཏན་ཚུ་བར་སྟོང་མ་བཏང་པར་མཇུག་ལས་མཇུག་སུ་གི་གནས་སྟངས་སྒྲིང་སྒྲིང་བཟོ་ནི་གི་དོན་ལུ་འཕྲོ་མཐུད་དེ་ར་རྩ་འགེངས་དགོ་པའི་བཀའ་སློབ་གནང་ཡི། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་ནད་ཡམས་དེ་གིས་ང་བཅས་ལུ་མཐོང་ཚུལ་ར་གསརཔ་ཅིག་བྱིན་ཡོདཔ་ལས་ད་ལས་ཕར་ང་བཅས་ཀྱིས་མནོ་བསམ་བཏང་ཐངས་ར་སོ་སོ་སྦེ་འགྱོ་འོང་ཟེར་ཨིན་མས། ཏེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཆ་ཁྱབ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་དང་འཛམ་གླིང་གི་འགྱུར་བ་ཚུ་དངོས་སུ་སྒྲུབ་ཐབས་ལུ་ང་བཅས་ཆ་ཁྱབ་ཀྱིས་རྒྱལ་ཁབ་ཀྱི་དོན་ལུ་འཆར་གཞི་ཚུ་བརྩམ་པའི་སྐབས་མནོ་བསམ་ཞིབ་ཞིབ་སྦེ་བཏང་ནི་དང་དམིགས་ཡུལ་བཟོ་ནི་དང་དཀའ་ངལ་ཚུ་སེལ་བའི་སྐབས་ལུ་ཡང་རིག་པ་གསལ་དྲགས་དང་སྤུ་གི་དྲགས་སྦེ་ལཱ་འབད་དགོཔ་ཡོད་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་སྤྱི་ཚེས་13གྱི་ཚེ་སྤ་རོ་སྐྱིད་ཤོད་ལྷ་ཁང་ནང་ལུ་ཇོ་བོ་ལྷ་ཁང་གི་གསེར་ཏོག་འདི་རབ་གནས་མཛད་གནང་ཡི། གསེར་ཏོག་འདི་ཡང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཉམས་གསོ་ཞུ་གནང་ནུག། གསེར་ཏོག་འདི་འགོ་དང་པ་ར་མི་དབང་རྒྱལ་ཡུམ་སྐུ་བགྲེས་མཆོག་གི་མ་ཡུམ་ཆོས་དབྱིངས་དབང་མོ་རྡོ་རྗེ་གིས་ཉམས་གསོ་ཞུ་ཞིནམ་ལས་གསེར་སྒྲོན་ཡོདཔ་ཨིན་མས། སྐྱིད་ཤོད་ལྷ་ཁང་འདི་འབྲུག་ལུ་ལྷ་ཁང་ཚུ་གི་གྲས་ལས་རྙིང་ཤོས་ཅིག་ཨིནམ་ད་དེ་ཡང་དུས་རབས་བརྒྱད་པའི་ནང་ལུ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གིས་ལྷ་ཁང་108བཞེངས་མི་ཚུ་གི་གྲས་ལས་གཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་མས། ལྷ་ཁང་འདི་ཉམས་གསོ་ཞུ་དགོ་པའི་སྐོར་ལས་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་དྲུང་ཆེན་ཡིག་ཚང་ནང་ལས་སྐུ་སྒེར་དྲུང་ཆེན་འབྲུག་པ་གིས་སླབ་མི་ནང་། ནཱ་ཉམས་གསོ་ཚུ་སེལ་ནི་ཚུ་གནམ་མེད་ས་མེད་ལེགས་ཤོམ་ཕུལ། བཟུང་བཞེས་ནི་ཚུ་གནམ་མེད་ས་མེད་ལེགས་ཤོམ་ཕུལ་འདུག་པ་ལགས། ཏེ་དེ་འབདཝ་ད་ལུ་ཡུདཔ་ཅིག་ལོ་ཡུདཔ་ཅིག་60་70མ་ལོངམ་ཅིག་ཡར་སོང་འདུག་པ་ལགས། ཨ་ནི་འབད་ནི་འདི་གིས་གསེར་ཏོག་འདི་ཚུ་ཨ་ཙི་ཉམས་ཆག་ཤོར་སོ་འདུག། ཤེལ་འདི་ཚུ་འབོག་སོང་། ཏེ་དེ་ལས་གསེར་ཏོག་གི་མར་ལྕགས་ཤོག་འདི་ཚུ་ག་ར་རལ་འབད་ནི་འདི་གིས་དེ་ལས་ཡུམ་གྱིས་ཏེ་ད་རྒྱལ་ཁབ་དང་མི་སེར་གྱི་མཐའ་དོན་རྒྱལ་ཁབ་ཞི་བདེ་གི་དོན་ལས་འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུཝ་ཨིན་ལགས། རྒྱལ་ཁབ་ནང་ཞི་གཡོགཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞན་མི་འཐུས་ཚུ་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་ནི་གི་ལམ་ལུགས་འགོ་བཙུགས་ནི་ལུ་སྒུག་པའི་བསྒང་ར་འདུག། ཨིན་རུང་ད་རེས་དངུལ་ཕོགས་ལྷན་ཚོགས་འདི་གཞི་བཙུགས་འབད་དེ་མེདཔ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་ལེགས་བསྒྱུར་འདི་འགོ་བཙུགས་ཚུགས་པར་དུས་ཚོད་འགོར་ནི་མས་ཟེར་བཤད་ཅི། ཏེ་ལམ་ལུགས་འདི་འགོ་བཙུགས་པའི་སྒང་ལས་ཞི་གཡོགཔ་ཚུ་གིས་དངུལ་ཕོགས་མཐོ་སུ་ཅིག་སྦེ་ཐོབ་ནི་ཨིན་རུང་གཞན་མི་འཐུས་ཀྱི་ཐོབ་ལམ་ཚུ་ག་ནི་ཡང་མེདཔ་སྦེ་འགྱོ་ནི་ཨིན་མས། ད་རེས་ཡོད་པའི་གི་དངུལ་ཕོགས་དང་འཐུས་ཀྱི་ཐོབ་ལམ་འདི་ཡང་མགུ་འཐོམ་སི་སི་ཅིག་སྦེ་ཡོདཔ་ད་དེ་ཡང་འཐུས་ཐོབ་ལམ་མ་འདྲཝ་25ལྷགཔ་ཅིག་ཡོདཔ་ཨིན་པས། དེ་ཡང་འཐུས་ལ་ལུ་ཅིག་ལུ་ཁྲལ་ཕོག་དོ་ཡོདཔ་ཨིན་རུང་ལ་ལུ་ཅིག་ལུ་ཁྲལ་མི་ཕོག་དོ་ཡོདཔ་ལས་བརྟེན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཐོན་དོ་ཡོད་པའི་ཁར་ལུ་ངན་ལྷད་ཀྱི་བྱ་ངན་ཚུ་ཡང་བྱུང་སྲིད་དོ་ཡོདཔ་ཨིན་པས། སྤྱི་ལོ་2021དང་22ལོའི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ལུ་ཞི་གཡོགཔ་དེ་ཚུ་གིས་འཐུས་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་འོང་ཟེར་ཨིན་པས། ཞི་གཡོགཔ་དེ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྒྲིག་གཞི་དང་འཁྲིལ་ཏེ་སྦེ་མི་ངོ་བོ་མ་སྟོན་པར་སྦེ་སླབ་མི་ནང་ལུ་ཐབས་ལམ་དེ་སྦེ་སྟོན་མི་དེ་གིས་ཁེ་ཕན་བྱུང་ནི་བཟུམ་ཅིག་འདུག་ཟེར་ཨིན་རུང་གཞན་མི་གི་རྒྱབ་གཉེར་ཚུ་ཡང་བཀོདཔ་ཨིན་པས། དེ་ཡང་ཞི་གཡོགཔ་ཅིག་གིས་སླབ་མི་ནང་ལུ་དངུལ་ཕོགས་རྐྱངམ་ཅིག་བྱིན་ནི་གི་ཐབས་ལམ་དེ་ལེགས་ཤོམ་ཡོདཔ་ཨིན་རུང་ད་རེས་ལག་ཤུབས་དེ་ཅིག་ར་མ་ཐོན་མས། ལམ་ལུགས་དེ་འགོ་མ་བཙུགས་པའི་སྒང་ལས་ལྷན་ཁག་དང་ལས་སྡེ་ཚུ་གི་ནང་ལས་ཉམས་མྱོང་ཡོད་མི་ཚུ་དགོངས་ཞུ་འབད་ཚར་ནི་ཨིན་པས། ཏེ་དེ་གིས་སྦེ་མི་སེར་ཚུ་ལུ་ཞབས་ཏོག་བྱིན་ནི་ནང་ལུ་ཐོ་ཕོག་འོང་། ད་རེས་ཞི་གཡོགཔ་ཚུ་ལུ་ལམ་ལུགས་འགོ་བཙུགས་ནི་ལུ་སྒུག་སྡོད་པའི་བསྒང་ར་འདུག། དུས་ཚོད་ལངམ་སྦེ་འགོར་བ་ཅིན་ཞི་གཡོགཔ་ཚུ་དགོངསམ་ཞུ་ཚར་ནི་ཨིན་པས། We see the wage structure of various civil servants and ཞི་གཡོགཔ་གི་དངུལ་ཕོགས་འདི་ལས་འཛིན་ནང་ཕྱག་ཞུ་མི་དང་སྲིད་དོན་པ་ཚུ་གི་དངུལ་ཕོགས་དང་གཅིག་ཁར་ག་བསྡུར་རྐྱབ་བལྟ་བ་ཅིན་ཁྱད་པར་སྦོམ་ཡོད། སྲིད་དོན་པ་ཚུ་ལུ་འཐུས་ཚུ་ལས་བརྟེན་པའི་ཁེ་ཕན་འདི་མང་སུ་ཅིག་ཡོད་རུང་ཞི་གཡོགཔ་ཚུ་ལུ་ཉུང་སུ་ཅིག་ལས་བརྒལ་མེད། ཨིན་རུང་འཐུས་ཀྱི་ཐོབ་ལམ་ཚུ་མ་ཐོབ་སྦེ་བཟོ་ནི་མི་འོང་། དེ་ཡང་དཔེ་འབད་བ་ཅིན་ལུ་ན་ནང་ལུ་ཕྱག་ཞུ་མི་ཅིག་ཨིན་པ་ཅིན་དེ་ལུ་གནམ་བསིལ་དྲགས་ནང་ལཱ་འབད་མི་གི་འཐུས་ཚུ་བྱིན་དགོཔ་འོང་། དེ་བཟུམ་སྦེ་དྲུང་འཚོ་ཅིག་འབད་རུང་ངལ་གསོ་མེད་པར་བདུན་ཕྲག་གཅིག་གི་རིང་ཕྱག་ཞུ་དོ་ཡོདཔ་ལས་དེ་ལུ་ཡང་ལཱ་ཐེབས་འབད་མི་གི་འཐུས་ཚུ་བྱིན་དགོཔ་འོང་ཟེར་མནོཝ་མས། Definitely get an allowance for working in such harsh environment. ཏེ་ལ་ལུ་གིས་སླབ་མི་ནང་ལུ་ལཱ་གོ་འདི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་སྦེ་འགྱོ་འོང་ཟེར་བཤད་ཅི། ཨིན་རུང་འཆར་གཞི་འདི་ལག་ལེན་འཐབ་པའི་སྒང་ལས་གཞུང་དང་ཞི་གཡོགཔ་གཉིས་ཆ་ར་ལུ་ཁེ་ཕན་འབྱུང་ནི་ཨིན་པས། There are too many allowances, and they say that, oh, their salary is so ཞི་གཡོགཔ་ཚུ་གི་འཐུས་ཐོབ་ལམ་ལེ་ཤ་ཡོད་རུང་དངུལ་ཕོགས་ཉུངམ་མས་ཟེར་སླབ་མས། དེ་འབདཝ་ལས་དངུལ་ཕོགས་དང་འཐུས་ཚུ་གཅིག་ཁར་བསྡབས་ཏེ་སྦེ་བྱིན་པ་ཅིན་འབྲེལ་བ་ཡོད་མི་ག་ར་ལུ་སྟབས་བདེ་ཏོག་ཏོ་འགྱོ་འོང་། དེ་ཡང་རྩིས་འཛིན་པ་ཚུ་གིས་ལཱ་རྐྱབ་ནི་ཨིན་པའི་ཁར་ཞི་གཡོགཔ་ཚུ་གིས་ར་འབད་རུང་དངུལ་ཕོགས་སྟབས་གཅིག་ཁར་ཐོབ་པའི་སྒང་ལས་མགུ་འཐོམ་དགོཔ་མི་ཐོན། And it would be easier on all concerned. རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལུ་གྲོས་འཆར་དེ་སྦེ་བཀོད་དགོ་མི་འདི་དང་པ་ར་དངུལ་ཕོགས་འདི་ཚུ་གཞན་མི་འཐུས་ག་ནི་ཡང་མེད་པར་བྱིན་ནི་དང་ཤུལ་ལས་གྲུབ་འབྲས་གཞི་བཞག་གི་འཐུས་ཚུ་འགོ་བཙུགས་ནི་གི་དོན་ལུ་ཨིན་ཟེར་བཤད་དེ་སྦེ་འདུག། ཏེ་ལྷན་ཚོགས་འདི་གིས་ཐབས་ལམ་དེ་སྦེ་སྟོན་མི་འདི་ཡང་ཞི་གཡོགཔ་ཚུ་ལུ་དངུལ་ཕོགས་འདི་ཁོང་ར་གི་ལཱ་གི་འགན་ཁུར་དང་འཁྲིལ་ཏེ་སྦེ་བྱིན་ནི་གི་དོན་ལུ་ཨིན་པས། དངུལ་རྩིས་ལྷན་ཁག་གིས་བཀོད་མི་ནང་ལུ་ད་རེས་དངུལ་ཕོགས་ལྷན་ཚོགས་གཞི་བཙུགས་མ་འབད་མི་འདི་དངུལ་ཕོགས་དང་འཐུས་དེ་ལས་ཁེ་འཐུས་དང་གཞན་མི་གི་ཐོབ་ལམ་འདི་ཚུ་བསྐྱར་ཞིབ་འབད་དགོ་ནི་འདི་གིས་ཨིན་ཟེར་བཤད་ཅི། དངུལ་ཕོགས་ལྷན་ཚོགས་གཞི་བཙུགས་ཀྱི་སྐོར་ལས་སང་ཕོད་གནམ་བྱཱར་གྱི་སྤྱི་ཚོགས་ལྷན་བཞུགས་ཀྱི་ནང་ལུ་གསལ་ཞུ་ཕུལ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ནངས་པ་གནངས་ཚེ་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་དོན་ལུ་ལོག་སྒོ་ཕྱེ་བའི་སྒང་ལས་ལྟ་བཤལཔ་ཚུ་བསུ་བ་འབད་ནི་གི་དོན་ལུ་ལམ་སྟོན་པ་481་དེ་ཅིག་འོང་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཁ་ཙ་ཁ་ཉིནམ་ཅིག་ཁར་འབྲུག་ལྟ་བཤལ་ཚོགས་སྡེ་གིས་འགོ་འདྲེན་འཐབ་སྟེ་ཡོད་མི་ལྟ་བཤལ་ལམ་སྟོན་པའི་བརྟག་ཞིབ་ཆུང་ཆུང་ནང་ལས་མཐར་འཁྱོལ་ནུག། ལམ་སྟོན་པ་ཆ་ཁྱབ་ཡང་དགོས་མཁོ་བའི་ཡིག་ཆ་ཚུ་ཡོད་མེད་དང་ཆོས་རྒྱུགས་ཅིག་ལེན་ཡོད་མི་གུ་གཞི་བཞག་སྟེ་དབྱེ་ཞིབ་འབད་ཡོདཔ་ཨིན་མས། བརྟག་ཞིབ་ཆོས་རྒྱུགས་ཀྱི་དོན་ལུ་ལམ་སྟོན་པ་1300་ལྷགཔ་ཅིག་གིས་ཐོ་བཀོད་འབད་ས་ལས་འབྲུག་ལྟ་བཤལ་ཚོགས་སྡེ་གིས་ཁོང་600་ཕྱིར་སེལ་རྐྱབ་ནུག། ཏེ་འབྲུག་ལྟ་བཤལ་ཚོགས་སྡེའི་ཡོངས་ཁྱབ་མདོ་ཆེན་དང་འཁྲིལ་བ་ཅིན་ཕྱིར་སེལ་གྱི་ཐོ་ནང་མ་ཚུད་མི་ཚུ་ཡང་ལྟ་བཤལ་ལམ་སྟོན་པའི་ཆོག་ཐམ་བརྩིས་ཏེ་དགོས་མཁོ་བའི་གི་ཡིག་ཆ་མེད་མི་ཚུ་ཨིན་ཟེར་བཤད་ཅི། ཁོ་གིས་སླབ་མི་ནང་ཆོས་རྒྱུགས་ནང་སྤྱིར་བཏང་ཤེས་ཡོན་གྱི་དྲི་བ་ཚུ་ཡང་ཡོད་ཟེར་ཨིནམ་ད་དེ་ནང་ལས་ཁོང་480་ལྷགཔ་ཅིག་གིས་མཐར་འཁྱོལ་ནུག་ཟེར་ཨིན་མས། ཏེ་ལྟ་བཤལ་ཚོགས་སྡེ་གིས་བཀོད་མི་ནང་དེ་སྦེ་བརྟག་ཞིབ་འབད་དགོ་མི་དེ་ཡང་ལམ་སྟོན་པ་ཚུ་གི་ལྕོགས་གྲུབ་དང་འཇོན་ཐབས་ཚུ་ཡར་དྲག་བཏང་ནི་དང་ལོ་ཕྱེད་དང་གསུམ་དེ་ཅིག་གི་རྒྱབ་ལས་ཁོང་ཆ་ཁྱབ་ཀྱིས་ལྟ་བཤལཔ་ཚུ་ལུ་ཞབས་ཏོག་ག་དེ་སྦེ་བྱིན་ཚུགས་ག་ཧ་གོ་ནི་གི་དོན་ལུ་ཨིན་པས་བཤད་ཅི། ང་བཅས་ཨེ་སེསི་མེནཊ་མ་འབད་བར་ཁོ་གིས་ཕར་འགྱོཝ་ད་ཅིག་ཁར་ལག་ལེན་འཐབ་དོ་ན་ནངས་པ་གནངས་ཚེ་འབད་བ་ཅིན་ད་ཁོ་གིས་འཐུས་ཤོར་འོང་ཟེར་ཨིན་ལགས། ད་ནི་འཐུས་ཤོར་སོང་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ལྟ་བཤལ་པ་རྐྱངམ་ཅིག་མེན་པར་ང་བཅས་རྒྱལ་ཁབ་ལུ་ར་འདི་གིས་ཐོ་སྦོམ་སྦེ་ར་ཕོག་ནི་མས་པ་ལགས། ད་ལྟོ་ང་བཅས་ཀྱིས་ལོ་གཉིས་དང་ཕྱེད་ཀྱི་ཤུལ་ལས་ད་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་འདི་གནམ་མེད་ས་མེད་འགྱུར་བ་ཡར་སོ་ཡི་དར་ཁྱབ་ཡར་སོ་ཡི། འགྱོ་བའི་སྒང་ལས་འབྲུག་མགྱོནམ་འདི་ཚུ་ནཱ་འོང་མི་སྒང་ལས་ཨ་ནི་ཁོང་གི་སེམས་ཁར་ར་སྡོད་འོང་ལགས། ཁྲ་ལམ་ལམ་སྦེ། ཝའི་ད་འབདན་ད་འབྲུག་རྒྱལ་ཁབ་ནང་ལྟ་བཤལ་པ་འགྱུར་བ་ཡར་སོ་ཡི་ཟེར་སླབ་སྟེ་ད་ཁོང་གི་ཞབས་ཏོག་འདི་ཚུ་ཡང་གནམ་མེད་ས་མེད་མ་འདྲཝ་ཅིག་སྦེ་ར་འོང་མས། ཁོང་གིས་ཨ་ནེ་སྦེ་རེ་བ་བསྐྱེདཔ་མཐོང་པ་ལགས། ཨིན་རུང་ཁོ་གིས་སླབ་མི་ནང་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགས་མི་ཚུ་གི་དོན་ལུ་ད་རུང་ར་བརྟག་ཞིབ་ཚར་གཅིག་འབད་འོང་ཟེར་ཨིན་མས། ཏེ་དེ་གི་དོན་ལུ་ལྟ་བཤལ་ཚོགས་སྡེ་གིས་ཡིག་ཆ་ཚུ་ལེན་དོ་ཡོདཔ་ད་ཆོས་རྒྱུགས་དེ་ཡང་ད་རེས་ཀྱི་གཟའ་ཟླཝ་ལུ་ལེན་ནི་གི་རྩིས་ཨིན་མས། ད་ལྟོ་ཨ་ནི་འབད་མི་འདི་ཚུ་ད་ལྟོ་ཨ་ནི་ནང་ལས་ཁོང་གྲུབ་འབྲས་ཐོན་ཚར་མི་འདི་ཚུ་ད་ནཱ་ལས་ཕར་ཁོང་འབད་མི་དགོ་ཟེར་འདི་མེན་ཟེར་ཞུ་ནི་ལགས། ང་བཅས་ཀྱིས་མགྱོགས་པ་ར་ང་བཅས་ཀྱི་ལམ་སྟོན་པ་ཨིན་རུང་འདྲ་ཟ་ཁང་གི་ཨིན་རུང་འདྲ་ལྟ་བཤལ་པ་གི་འབྲེལ་བ་མི་ཊུར་ཨོ་པ་རེ་ཊར་ཨིན་རུང་འདྲ་ག་ར་གིས་ང་བཅས་ཀྱི་ལམ་ལུགས་ར་ཚར་གཅིག་སོང་ནི་སྦེ་ཨིན་ལགས། གོ་ལེ་གོ་ལེ་སྦེ། ང་བཅས་རྒྱང་བསྒྲགས་ཀྱིས་ཆོས་རྒྱུགས་ནང་ལས་མཐར་མ་འཁྱོལ་མི་ལམ་སྟོན་པ་དག་པ་ཅིག་དང་འབྲེལ་བ་འཐབ་སྟེ་འབད་རུང་ཁོང་ཆ་ཁྱབ་ཀྱིས་པར་ཤེལ་ནང་ཐོན་མ་བཏུབ་ཨིན། ཏེ་ལམ་སྟོན་པ་སྦེ་ལོ་30་ལྷགཔ་ཅིག་སོང་ཡོད་མི་ཅིག་གིས་སླབ་མི་ནང་བརྟག་ཞིབ་དེ་ལུ་སེམས་དགའ་སྟེ་ཡོད་རུང་དྲི་བ་དེ་ཚུ་འཇམ་སུ་ཅིག་ཡོདཔ་ལས་གྲུབ་འབྲས་དེ་ལུ་བལྟ་སྟེ་མགུ་འཐོམ་ཅི་ཟེར་ཨིན་མས། ད་རུང་ལམ་སྟོན་པ་གཞན་མི་ཅིག་གིས་སླབ་མི་ནང་བརྟག་ཞིབ་དེ་ལུ་ཁོ་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཨིནམ་ད་ཆོས་རྒྱུགས་དང་པའི་སྐབས་ལེགས་ཤོམ་སྦེ་གྲ་སྒྲིག་འབད་མ་ཚུགསཔ་ལས་ཆོས་རྒྱུགས་ལོག་སྟེ་རྐྱབ་ནི་སྦེ་ཡོད་ཟེར་བཤད་ཅི། ཏེ་འབྲུག་གི་ལྟ་བཤལ་ལམ་སྟོན་ཚོགས་པ་དང་འཁྲིལ་བ་ཅིན་བརྟག་ཞིབ་དེ་གི་སྐོར་ལས་བསམ་འཆར་འདྲཝ་མ་འདྲཝ་སྦེ་བཀོད་མི་ཐོན་ཡི་ཟེར་ཨིན་མས། I was also told by some of them that if ཁོང་དག་པ་ཅིག་གིས་ང་ལུ་དེ་བཟུམ་མའི་དྲི་བ་བཀོདཔ་ལས་ཁ་གསོའི་སློབ་སྦྱོང་ཅིག་བྱིན་པ་ཅིན་ཕན་ཐོགས་མང་སུ་འོང་ནི་མས་ཟེར་སླབ་སྟེ། དེ་གིས་སྦེ་ཁོང་ལ་ལུ་ཅིག་ཆོས་རྒྱུགས་ལེགས་ཤོམ་སྦེ་བཀོད་མ་ཚུགས་པས། ཨིན་རུང་ལ་ལུ་ཅིག་གིས་སླབ་མི་ནང་དྲི་བ་བཀོད་མི་ཚུ་ལས་བརྒྱ་ཆ་90་ལས་95་གི་བར་ན་ལམ་སྟོན་པ་ཚུ་དང་འབྲེལ་བ་ཡོད་མི་ཨིན་པས་ཟེར་སླབ་སྟེ། You know, questions that were asked were relevant to them. འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་ཆོག་ཐམ་ཡོད་མི་ལྟ་བཤལ་ལམ་སྟོན་པ་སྟོང་ཕྲག་གསུམ་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་ཟེར་མི་འདི་བརྟག་དཔྱད་འབད་ནི་གི་འཕྲུལ་ཆས་བཟོ་ཚུགས་པའི་རེ་བ་འདུག། ད་རུང་ནད་གཞི་བརྟག་དཔྱད་འབད་ནི་གི་ཅ་ཆས་བཟོ་མི་འདི་གིས་གསོ་བའི་ལྷན་ཁག་གིས་རྒྱལ་ཁབ་ནང་ལུ་ཕོཝ་གི་ནད་གཞི་འདི་རྩ་མེད་བཏང་ནི་གི་སྦེ་ཡོད་པའི་གཙོ་རིམ་བཟུང་མི་འདི་ལུ་ལྷན་ཐབས་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཕོཝ་གི་ཀེན་སར་ཐོབ་ནི་གི་རྒྱུ་རྐྱེན་ཅིག་ཨིནམ་སྦེ་བཤད་ཅི། འཕྲུལ་ཆས་འདི་ཧེ་མ་ལས་ར་ཇ་པཱན་ལུ་བཟོ་སྟེ་ཡོད་མི་ལུ་གཞི་བཞག་སྟེ་བཟོ་ནི་ཨིན་མས། ཏེ་ཅ་ཆས་འདི་རྒྱལ་ཁབ་ནང་ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་བཟོ་ནི་ཨིནམ་ད་ཞིབ་འཚོལ་དང་བརྟག་དཔྱད་ཀྱི་ལཱ་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཇ་པཱན་གྱི་ཨོའི་ཊ་གཙུག་ལག་སློབ་སྡེ་གིས་འབད་ནི་ཨིན་མས། ལས་འགུལ་འདི་ཡང་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་འདུག། They are already developed the H. pylori test kit that company I mentioned, AdTech in Japan. ཇ་པཱན་ལུ་འཕྲུལ་ཆས་འདི་ཧེ་མ་ལས་ར་བཟོ་སྟེ་ཡོདཔ་ད་ཇ་པཱན་ལུ་བཟོ་མི་འཕྲུལ་ཆས་འདི་བཟུམ་སྦེ་འབྲུག་ལུ་བཟོ་ནི་སྦེ་ཨིན། ད་རུང་ཇ་པཱན་གྱི་མཁས་མཆོག་ཚུ་གིས་ང་བཅས་ཀྱི་ཅ་ཆས་བཟོ་མི་ཚུ་ལུ་སྦྱོང་བརྡར་བྱིན་པར་འོང་ནི་སྦེ་ཡོདཔ་མ་ཚད་ང་བཅས་ཀྱི་ཁ་ཐུག་ལས་ཡང་ཁོང་ཅ་ཆས་བཟོ་མི་ཚུ་ཇ་པཱན་ལུ་སྦྱོང་བརྡར་འབད་བར་འཁྱིད་ནི་སྦེ་ཡོད། Hands-on training to produce the test kit. ད་རུང་ཡོངས་ཁྱབ་མདོ་ཆེན་གྱིས་སླབ་མིའི་ནང་ད་རེས་ཀྱི་ཅ་ཆས་གསརཔ་བཟོ་མི་འདི་གིས་ཁྲག་གི་དཔེ་མཚོན་ནང་ལས་བརྟག་དཔྱད་འབད་འོང་ཟེར་བཤད་ཅི། The rapid test kit is similar to the one that is used for COVID. ཅ་ཆས་འདི་ནད་གཞི་ཀོ་བིཌ་བརྟག་དཔྱད་འབད་ནི་གི་ཅ་ཆས་བཟུམ་སྦེ་ར་ཡོད། ཏེ་ད་ལས་ཕར་རྒྱལ་ཁབ་ནང་ལུ་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ཅ་ཆས་འདི་ཕྱི་ལས་ནང་འདྲེན་འཐབ་མ་དགོ་པར་རྒྱལ་ཁབ་ནང་ལུ་ར་བཟོ་སྟེ་ནད་གཞི་འདི་འཕྲོ་མཐུད་དེ་རྩ་མེད་བཏང་ནི་དང་ཕོཝ་གི་ཀེན་སར་མར་ཕབ་འབད་ནི་འདི་ཨིན། Reduce our gastric cancer. So we don't have to import. ཏེ་ད་རེས་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་གནས་ཚད་ཁར་ནད་གཞི་འདི་བརྟག་དཔྱད་འབད་བའི་བསྒང་ཡོད་མི་ནང་ལྷན་ཁག་གིས་དངུལ་ཀྲམ་ས་ཡ་100་ལྷགཔ་ཅིག་ཟད་འགྲོ་བཏང་ནུག། ཅ་ཆས་ཚུ་ཡང་ཡུ་ཨེསི་ལས་ལེན་དོ་ཡོདཔ་ད་ཅ་ཆས་འདི་གིས་ནད་འབུབ་ཡོདཔ་མེདཔ་ཆབ་གསང་རྐྱབ་ནང་ལས་སྦེ་བརྟག་དཔྱད་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་སྦེ་ཉིནམ་ལྔ་གི་རིང་ཚོགས་མི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པ་འདི་སྤྱི་ཚེས་9གི་ཚེ་མཇུག་བསྡུ་ཡོདཔ་ཨིན། ཏེ་ཞལ་འཛོམས་འདི་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་དང་འཁྲིལ་ཤར་ལྷོ་ཨེ་ཤི་ཡ་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ལས་འགོ་བཙུགས་རྩ་སྐམ་ནད་དང་བད་ཀན་དེ་ལས་ཨ་ལོ་ལུ་ཤི་རྐྱེན་བྱུང་མི་ཚུ་རྩ་མེད་བཏང་ནི་གི་སྐོར་ལས་བསྟུན་གྲོས་འབད་དེ་ཆ་འཇོག་གྲུབ་ནུག། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཡིག་ཚང་གིས་བཀོད་མི་ནང་འབྲུག་རྒྱལ་ཁབ་ནང་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཟེར་ཨིནམ་ད་འདི་ལུ་ཡིག་ཚང་འདི་གི་ཁ་ཐུག་ལས་རྒྱབ་སྐྱོར་ཚུ་ཅི་ལྕོགས་གང་ལྕོགས་སྦེ་བྱིན་འོང་ཟེར་བཤད་ཅི། གཅིག་འདི་ཨ་ནི་མེན་ཊལ་ཧེལཐ་འདི་ད་ཨ་ནི་སེམས་ཀྱི་ནད་གཞི་བཟུམ་ཅིག་ཨིན་པས། ཨ་ནི་འདི་ཨ་ཙི་ཤུགས་གཙོ་བཏོན་དགོཔ་སྦེ་འདུག། ཏེ་འདི་ང་བཅས་ནང་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ང་བཅས་བསོད་ནམས་ཡོདཔ་ད་ཁ་རྗེ་འབག་སྦེ་བཞག་དགོ་པས། ག་ཅི་སྨོ་ཟེར་བ་ཅིན་རྒྱལ་བཙུན་རིན་པོ་ཆེ་མོ་ར་གིས་དབུ་གཙོས་ཏེ་གིས་སྦེ་ཏེ་ཨ་ནི་ལཱ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་འབད་ནི་སྦེ། ཏེ་འདི་གི་དོན་ལུ་ང་བཅས་WHO ནང་ལས་གྲོགས་རམ་དང་འདི་ཚུ་ཏེ་དངུལ་འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། རྫོང་ཁག་22ཁྲོམ་སྡེ་བཞི་གི་ངོ་ཚབ་སྦེ་སི་ཀའུཊ་24གིས་དང་ཕུའི་ལ་བཤལ་ལམ་ཅིག་ཨིན་མི་འབྲུག་རྒྱུན་འགྲུལ་སྨོན་ལམ་བདའ་སྟེ་རྐང་སྟོང་སྦེ་རྒྱུག་ནི་འགོ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་རྐང་སྟོང་སྦེ་རྒྱུག་ནི་གི་ལས་རིམ་འདི་སྤྱི་ཚེས་10གི་ཚེ་ཧཱ་ལས་འགོ་བཙུགས་མི་དང་བསྟུན་ཉིནམ་35གི་རིང་བཀྲ་ཤིས་སྒང་ཚུན་ཚོད་རྒྱུག་ནི་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ལམ་འདི་བདའ་སྟེ་རྐང་སྟོང་སྦེ་རྒྱུག་མི་འདི་ལོ་60གི་རྒྱབ་ལས་འགོ་དང་པ་ཨིན་པས། ན་གཞོན་སི་ཀའུཊ་ཚུ་གིས་དང་ཕུའི་ལམ་བདའ་སྟེ་འགྱོ་མི་དང་འབྲེལ་ཏེ་ད་རེས་ཧཱ་དང་སྤ་རོ་གི་བར་ན་ཡོད་པའི་ཀ་ལི་ལ་འདི་བརྒལ་ཏེ་འོང་ནུག། ཏེ་ལམ་འདི་ཡང་རྒྱལ་ཁབ་ནང་འཁོར་ལམ་ཚུ་མ་བསལ་བའི་ཧེ་མ་ཧཱ་དང་སྤ་རོ་གི་བར་ན་ལུ་རྒྱུན་འགྲུལ་འཐབ་སའི་ལམ་ཅིག་ཨིན་མས། དང་ཕུ་ང་བཅས་ར་གི་ཕམ་ཆ་ཁྱབ་ལགས་དེ་རེ་བཟུམ་སྦེ་རྒྱལ་ཁབ་ཡར་རྒྱས་མ་འགྱོ་བའི་ནམ་དུས་ནང་ལུ་ཏེ་ཧེ་མ་གི་ལམ་བདའ་འགྱོ་བའི་ནམ་དུས་ལུ་ག་དེམ་ཅིག་འུ་སྡུག་དོ་ག། ཏེ་ག་དེམ་ཅིག་ཁོང་བ་བརྒལ་དོ་ག། ཏེ་ཨ་ནཱ་རང་གིས་ལྟོ་ལྟོ་ཧ་གོ་ཚུགས་པས་ཟེར་ཞུ་དོ་ལགས། ཏེ་རང་ཅ་ལ་འབག་ནི་ག་ནི་མེད་དེ་སྦེ་ཟེར་ཞུ་རུང་ཏེ་ཧེ་མ་གི་ལམ་བདའ་འཛུལ་སྦེ་འོང་མི་ནམ་དུས་ནང་ལུ་ཏེ་ཏེ་རེ་སྐབས་ཏེ་སྟབས་མ་བདེ་བ་འུ་སྡུག་ཐང་ཆད་དགོ་པས་ལགས། ཏེ་ཧེ་མ་གི་ཕམ་ཆ་ཁྱབ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་ཏེ་བཟའ་འཐུང་ཅིག་རང་གི་སྒལ་ཏོ་གུ་བཀལ་ཏེ་གིས་སྦེ་གཅིག་གཅིག་གི་ཏེ་རྫོང་ཁག་ནང་ལས་གཅིག་གཅིག་ནང་བསྐྱལ་དགོ་པའི་གི་ལོ་རྒྱུས་ཅིག་སྦེ་ཤེས་ནི་འདུག་ལགས། ཀི་ལོ་མི་ཊར་400འབད་མི་ལམ་འདི་སྤྱི་ལོ་1960རེ་གྲངས་ནང་ལས་ལག་ལེན་འཐབ་ར་མ་འཐབ་ཨིནམ་ད་ཧཱ་ལས་བཀྲ་ཤིས་སྒང་ཚུན་ཚོད་འབད་མི་ལམ་འདི་གིས་རྫོང་ཁག་དགུ་དང་རྒེད་འོག་27ཐོབ་ཨིན་མས། ད་རིས་འགོ་བཙུགས་ཅིག་འབད་ནི་འདི་ཏེ་ང་བཅས་ཕུལ་ཨོཕ་ཨེ་ནར་ཇི་ལགས། པ་ལཱས་ད་རིས་འདི་ཆརཔ་ཡང་མ་རྐྱབ་སྨོ་ལགས། ཉིམ་ཡང་མ་ཤར་བས། གནམ་གཤིས་འདི་དགའ་ཏོག་ཏོ་འདུག་ལགས། ལམ་འཛུལ་བ་ད་ཚིག་མི་ཤེས་ལགས། འོང་མི་འདུག་ལགས། Thanks much. ད་རིས་འདི་སྟབས་མ་བདེཝ་ཚུ་མ་ཐོན། ཨིན་རུང་བཀྲ་ཤིས་སྒང་ཚུན་ཚོད་འགྱོ་དགོ་ནི་ཨིནམ་ལས་ནངས་པ་ལས་ག་དེ་སྦེ་འགྱོ་འོང་ག་སླབ་མི་ཤེས་པས། ཏེ་ཁོང་ཆ་ཁྱབ་ཀྱིས་ནངས་པ་སྤུ་མོ་ལ་བརྒལ་ཏེ་འོང་སྟེ་ཤར་ཐིམ་ཕུག་ཚ་ལུ་ནང་ལུ་སྡོད་ནི་ཨིན་མས། ལམ་འདི་མི་ལོ་500ལྷགཔ་ཅིག་འགྱོ་སྟེ་ཡོདཔ་ཨིནམ་ད་ལམ་ལེགས་ཤོམ་སྦེ་སེལ་ནི་གི་ལཱ་འདི་སྤྱི་ལོ་2019ལུ་འགོ་བཙུགས་ནུག། ནིའུ་ཡོག་ལུ་ཡོད་པའི་ཊའིམ་མེ་ག་ཛིན་ཟེར་མི་གནས་ཚུལ་ལས་ཁང་གིས་འབྲུག་རྒྱུན་འགྲུལ་རྨི་ལམ་བསྐྱར་གསོ་འབད་མི་འདི་འཛམ་གླིང་ནང་ལུ་ས་གོ་དྲག་ཤོས་ཚུ་གི་གྲས་ལས་གཅིག་ཨིནམ་སྦེ་བཀོད་དེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་བདུན་ཕྲག་གཉིས་མ་ལངམ་ཅིག་གི་རྒྱབ་ལས་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་ལམ་དེ་ཁ་ལས་ལྟ་བཤལཔ་100ལས་བཅད་དེ་འགྱོ་མི་ཐོན་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྦེ་ད་རིས་འགོ་དང་པ་འགོ་འདྲེན་འཐབ་ཡོད་པའི་སྤྱི་ལོ་2022ལོའི་རྒྱལ་ཡོངས་ན་གཞོན་ཅེསི་གི་འགྲན་བསྡུར་ནང་ལས་ལྷུན་གྲུབ་མི་འགྱུར་རྡོ་རྗེ་གིས་རྒྱལ་ཁ་ཐོབ་ཅི། ཏེ་སྤྱི་ཚེས་9གི་ཚེ་ཉིནམ་གཅིག་གི་རིང་འགོ་འདྲེན་འཐབ་པའི་འགྲན་བསྡུར་ནང་ལས་ཁོ་གིས་སྐོར་ཐེངས་ག་རའི་ནང་ལས་རྒྱལ་ཁ་ཐོབ་ཡོདཔ་ད་ཁོ་གིས་ཐིམ་ཕུག་ལུ་ཡོད་པའི་ན་གཞོན་འབྲེལ་མཐུན་ཞབས་ཏོག་ལྟེ་བའི་ཧོངས་ལས་གྲལ་ཁར་གཏོགས་ནུག། ད་རིས་ཀྱི་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ལས་ན་གཞོན་ལྟེ་བ་13ནང་ལས་ན་གཞོན་26གིས་གྲལ་ཁར་གཏོགས་ཡོདཔ་ཨིན་མས། I feel very happy that I won today and ང་གིས་ད་རིས་རྒྱལ་ཁ་ཐོབ་ལས་གནམ་མེད་ས་མེད་སེམས་དགའ་ཡི། ཏེ་མ་འོངས་པའི་ནང་ཡང་འགྲན་བསྡུར་ཚུ་ནང་ལས་རྒྱལ་ཁ་ཐོབ་སྟེ་རྒྱལ་ཁབ་ནང་ཡོངས་གྲགས་ཐོན་ཚུགས་པའི་རེ་བ་ཡོད། དེ་བཟུམ་སྦེ་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ཡང་འཕྲོ་མཐུད་དེ་ར་གྲལ་ཁར་གཏོགས་ནི་ཨིན། Continue going to the chess Olympiads. དོ་རུང་ཁོ་གིས་རྒྱ་གར་ལུ་སྦེ་འགོ་འདྲེན་འཐབ་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ཡང་འབྲུག་གི་ཧོངས་ལས་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་རྒྱལ་སྤྱིའི་འགྲན་བསྡུར་འདི་ནང་རྒྱལ་ཁབ་187ནང་ལས་གྲལ་ཁར་གཏོགས་མི་ཅེསི་གི་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ཅིག་ལྷུན་གྲུབ་ཨིན་མས། འགྲན་བསྡུར་འདི་ནང་ལྷུན་གྲུབ་ཀྱིས་སྐོར་ཐེངས་ལྔ་ཆ་ར་རྒྱལ་ཁ་ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་རུང་ཨང་གཉིས་པ་དང་གསུམ་པ་བཏོན་ནི་གི་དོན་ལུ་ལཱ་ཁག་བཏང་ནུག། དེ་ཡང་རྩེད་འགྲན་པ་གསུམ་གྱིས་སྐོར་ཐེངས་ལྔ་འབད་ས་ལས་སྐོར་ཐེངས་བཞི་རེ་རྒྱལ་ཁ་ཐོབ་པའི་ཤུལ་མ་ཁོང་ཆ་ཁྱབ་ཀྱི་ནང་འཁོད་ལོག་སྟེ་ར་སྐར་མ་3གྱི་རིང་དོ་འགྲན་འབད་དགོཔ་ཐོན་ནུག། དེ་སྒང་ཡང་རྒྱལ་ཕམ་ཕྱེ་མ་ཚུགསཔ་ལས་ལོག་སྟེ་ར་སྐར་མ་1གི་རིང་རྩེད་འགྲན་འབད་དགོཔ་ཐོན་ཡི། གནམ་མེད་ས་མེད་སེམས་དགའ་ཡི་ལགས། ཏེ་དེ་བཟུམ་མའི་བཅའ་མར་གཏོགས་ནི་གོ་སྐབས་ཐོབ་ཞིནམ་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་གི་ནང་དོ་ལས་ཨང་གཉིས་པ་ཐོབ་སྦེ་གནམ་མེད་ས་མེད་སེམས་དགའ་ཡི། ཨིན་རུང་ང་ར་གིས་མནོ་དོ་བཟུམ་ཅིག་ཏེ་རྩེད་མ་ཚུགས་ལགས། ཨིན་རུང་ད་རེས་ལག་འདི་ངེ་གི་སའིཌ་ནང་ཨིན་ནི་དེ་གིས་ཨང་གཉིས་པ་ཐོབ་ཚུགས་ཅི། ཨ་ནི་འབད་ནི་དེ་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། འགྲན་བསྡུར་འདི་ཡང་ན་གཞོན་དང་རྩེད་རིགས་ལས་ཁུངས་ཀྱི་འོག་ལུ་ཡོད་པའི་ན་གཞོན་ལྟེ་བ་ལས་ཚན་གྱིས་འབྲུག་ཅེསི་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་འབྲུག་ཅེསི་ཚོགས་པ་གིས་བཀོད་མི་ནང་དེ་བཟུམ་གྱི་འགྲན་བསྡུར་ཚུ་ལས་བརྟེན་ན་གཞོན་ཚུ་གིས་རྒྱལ་སྤྱི་ནང་དོ་འགྲན་འབད་ནི་གི་དོན་ལས་སྦྱང་བ་འབད་ནི་གི་གོ་སྐབས་ཐོབ་ཚུགས་ཟེར་བཤད་ཅི། རྒྱལ་ཁ་ཐོབ་མི་ཚུ་ཏེ་ད་རེས་ང་བཅས་ཀྱིས་ད་འཕྲོ་མཐུད་དེ་ར་ང་བཅས་ཀྱི་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ཁོང་གི་སྦྱོང་བརྡར་གྱི་གོ་སྐབས་འདི་ཚུ་ཐོབ་ཟེར་ཞུ་ནི་དང་པ། གཉིས་པ་འདི་ང་བཅས་ཀྱི་ད་ང་བཅས་ནང་ལས་ད་བང་ལ་དེཤ་ནང་ལས་མར་བཅའ་མར་གཏོགས་ནི་གི་ང་བཅས་ཀྱིས་འགྲན་བསྡུར་ཚུ་འགོ་འདྲེན་འཐབ་དོ་བ་ལགས། དེ་བཟུམ་སྦེ་ནེ་པཱལ་དང་ཨིན་ཌི་ཡ་ཨ་ནཱ་ལས་ཕར་ང་བཅས་ཁྱིམ་མཚེས་རྒྱ་གར་རྒྱལ་ཁབ་ནང་ལས་ཕར་ཁོང་གི་འགྲན་བསྡུར་ཚུ་ནང་ལས་ཕར་བཅའ་མར་གཏོགས་ནི་གོ་སྐབས་ཐོབ་ཟེར་ཞུ་ནི་ལགས། དོ་རུང་འགྲན་བསྡུར་འདི་ན་གཞོན་ལྟེ་བ་ཚུ་ནང་ལས་ཕར་ན་གཞོན་ཚུ་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་བཞག་ཐབས་ལུ་དམིགས་ཏེ་ཡང་འགོ་འདྲེན་འཐབ་ཡོདཔ་ཨིན་མས། ཅེསི་ཀྱི་རྩེད་རིགས་འདི་གིས་ཏེ་ན་གཞོན་འདི་ཚུ་ལུ་ཁོང་ར་གི་རིག་པ་ཡར་དྲག་བཏང་ནི་དང་དེ་ལས་མནོ་བསམ་འདི་ཚུ་བཏང་ཐངས་ཡང་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་གི་ཁེ་ཕན་ཡོད་ནི་འདི་གིས་ཏེ་ཨ་ནི་བཟུམ་རྩེད་རིགས་འདི་དང་ང་བཅས་ན་གཞོན་ལྟེ་བ་ཚུ་གི་ནང་ལུ་ཏེ་གནམ་མེད་ས་མེད་ན་གཞོན་འདི་ཚུ་ལེགས་ཤོམ་སྦེ་ཏེ་དུས་ཚོད་ཐོབ་ད་ལུ་ཏེ་ལེགས་ཤོམ་སྦེ་ཁོང་ལུ་རྩེདམོ་རྩེ་བཅུག་སྦེ་ཏེ་ལེགས་ཤོམ་སྦེ་བཞག་ཐབས་ཀྱི་དོན་ལུ། ཏེ་འགྲན་བསྡུར་འདི་ནང་རྩེད་འགྲན་པ་གཞོན་ཤོས་ར་སྐྱེས་ལོ་10ལང་མི་སིདྡྷ་ནཱཐ་བྷན་ཌ་རི་ཨིནམ་ད་ཁོ་གིས་ཅེསི་འདི་ལོ་4སྦེ་སྡོད་པའི་སྒང་ལས་ར་རྩེ་ནི་འགོ་བཙུགས་ནུག། I got interest from my brother as he started playing. ང་གིས་ཅེསི་རྩེ་ནི་གི་སེམས་ཤུགས་འདི་ངེའི་ཕོ་རྒནམ་འདི་སྐྱེས་ལོ་10སྦེ་སྡོད་པའི་སྐབས་རྩེ་ས་མཐོང་མི་ལས་ཐོབ་ཅི། དེ་འབདཝ་ལས་ང་གིས་ཅེསི་རྩེ་ཐངས་ཀྱི་རིག་རྩལ་འདི་ལྷབ་ནི་འགོ་བཙུགས་ཅི། དེ་བཟུམ་སྦེ་ཡུ་ཊུབ་ནང་ལས་ཅེསི་རྩེ་ཐངས་དང་ཐབས་ཤེས་ཚུ་ཡང་ལྷབ་ནི་ཡོད། Then I watched YouTube videos about how to play chess. ཏེ་སིདྡྷ་ནཱཐ་འདི་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་སློབ་རིམ་ལྔ་པའི་ནང་ལྷབ་དོ་ཡོདཔ་ཨིན་མས། ཏེ་ཁོ་གིས་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ལྷུན་གྲུབ་དང་གཅིག་ཁར་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་ར་འབད་ཡོདཔ་ལས་མཇུག་ལས་མཇུག་སུ་སིདྡྷ་ནཱཐ་གིས་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མའི་བདུན་ཕྲག་ནང་ཕུལཝ་ད་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།